ཕར་ཅིག་སླབ་པ་ཅིན་ཕར་ཅིག་གི་འགྱོ། ཚུར་ཅིག་སླབ་པ་ཅིན་ཚུར་གི་འགྱོ་སྟེ་གི་སྦེ་ཨ་ནི་མ་པ་ལས་ར་སྒྲིང་སྒྲིང་མིན་འདུག། བུམོ་འདི་ཚུ་གི་གཤིས་ཀ་འདི་ར་ཨ་ནི་ཨིན་པས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མེན་པར་འབད་ཞིན་ན་ཊསཊ་འབད་ནི་ལུ་ཡང་ཨ་ཙི་ཅིག་ཏེ་ཊསཊ་འདི་འབད་དགོ། དེ་འབདཝ་ད་ལུ་ཊསཊ་འབད་ཐངས་ཅིག་ཡོད། བལྟ་ཡི་བལྟ་སྦེ་འབད་དགོ་ཟེར་ཞུ་ནི། ཨ་དར་ཝའིསི་ཐད་རི་བ་རི་ར་ད་རེས་ནངས་པའི་གི་དུས་ལུ་ལཱ་ཁག་ཡོད་ཟེར་ཞུ་ནི། དེ་ཚུ་ག་ཅི་ལས་བརྟེན་ཏེ་འོངམ་སྨོ་ཟེར་བ་ཅིན་ཨ་ནི་སོ་ཤལ་མི་ཌི་ཡ་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ལུ་བརྟེན་ཏེ་གི་སྦེ་འོངམ་ཨིན་ཟེར་ཞུ་ནི། ད་དང་པ་ཆ་རོགས་ཚུ་གིས་ཆ་རོགས་ལུ་འདོད་རྫོང་དབང་འཛིན་ལོག་གཡེམ་འབད་ནུག་ཟེར། དབང་རྫོང་འབད་ད་ནུག་ཟེར་མེན་པ་སྨོ། ད་སྤུན་ཆ་ནང་དོག་འབད་ད་ནུག། ད་ཨ་པ་གི་བུམོ་འབད་ད་ནུག་ཟེར། ང་དགོད་བྲ་བྲ་མ་ཚུགས་ས་ལགས། ཨ་ནི་འབདཝ་ད་ལུ་འདི་གི་ཐོག་ལུ་འགན་ཁུར་འདི་ང་བཅས་བུམོ་གི་ཁ་ཐུག་ལས་ཨ་ཙི་ཅིག་འབག་གནང་ཟེར་ཞུ་ནི། བུ་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་ཧན་ཊར་ཨིན་ཟེར་ཞུ་ནི་ལགས། ཧན་ཊར། ཧན་ཊར་འདི་ནམ་ཤ་ཐོབ་ག་ལུ་བལྟ་སྡོད་འོང་ཟེར་ཞུ་ནི། ད་ཨ་ནི་ཤ་འདི་ཟ་མ་བཅུག་པར་བཞག་ནི་གི་འགན་ཁུར་འདི་བུམོ་ལུ་ཡོད། Self defense, protect yourself. ཨ་ནི་པོརོ་ཊེཀཊ་འབད་ནི་འདི་ཁྱོད་ར་ལུ་འགན་ཁུར་ཡོད། ཁྱོད་ར་ལུ་འགན་འཁྲི་ཡོད། བུ་གི་ཧན་ཊར་གྱི་བསམ་བློ་འདི་མནོ་བསམ་འདི་ཅན་ཅིག་ནམ་འགྱོ་འོང་ག་བལྟ་མ་སྡོད་ཟེར། སྒུག་མ་སྡོད་ཟེར་ཞུ་ནི་ལགས། ནམ་ར་འབད་རུང་སྒུག་མ་སྡོད་ཟེར་དེ་སྦེ་ཞུ་ནི། རྟོགས་པ། ཨ་ནི་འབདཝ་ད་ལུ་ད་རིས་ང་གིས་ཨ་ནི་སྦེ་སླབ་ད་ལུ་ཁྱེད་བུམོ་ཆ་ཁྱབ་སེམས་མི་དགའ་འོང་། དེ་འབདཝ་ད་ང་གིས་སླབ་མི་འདི་ཁྱོད་ཚུ་ལུ་ཤ་ཚ་བའི་གི་གཏམ་ཨིན། ཤ་ཚ་བའི་གི་གཏམ་དང་ཧིང་ཚ་བའི་གི་གཏམ་ལུ་ཧན་ཏོང་ཏོ་རྩ་དང་སྤུ་ལས་ར་མེད་ཟེར་ཞུ་ནི། དེ་འབདཝ་ད་ལུ་སེམས་ཀྱི་གཏིང་ལས་ར་ཤ་ཚ་ཧིང་ཚ་གི་ཐོག་ལས་སླབ་དོ། ཁྱེད་བུམོ་ཆ་ཁྱབ་ཀྱི་མི་ཚེ་འཕྲོ་བརླག་འགྱོ་དོ་ཟེར། ང་བཅས་རྒྱལ་ཁབ་ནང་ལུ་ན་གཞོན་ཉུང་སུ་ཅིག་ལས་མེད་ས། འདི་ཡང་མེདཔ་སོང་པ་ཅིན་ཟེར་མནོ་སྟེ་གི་སྦེ་ཚ་གྱང་སྦོམ་ཅིག་ལངས་ཏེ་གི་སྦེ་ད་རིས་གདོང་ཁར་འཐོན་ཏེ་གི་སྦེ་ཞུ་དོ་ཟེར་ཞུ་ནི། ད་ཨ་ནི་འདི་ཚུ་ནམ་ར་འབད་རུང་ཐུགས་ཁར་བསྣམས། མནོ་བསམ་བཏང་། ཡང་ནས་ཡང་དུ་སྤྱོད་པ་གཟབ་གཟབ། མདོར་བསྡུ་བ་ཅིན་བུ་ཚུ་གི་གདོང་ཁ་ལུ་གོ་ལ་གྱོན་ཐངས་ཀྱི་གཅིག། རྣམ་འགྱུར་སྟོན་ཐངས་ཀྱི་གཉིས། བློ་སླབ་ཐངས་ཀྱི་གསུམ། ཏན་ཏན་ཁྱོད་ར་ལུ་རག་ལས་ཟེར་ཞུ་ནི། བུམོ་ཁྱོད་ར་ལུ་རག་ལས་ཟེར་ཞུ་ནི་ལགས། བུ་ཚུ་གི་གདོང་ཁ་ལུ་རྣམ་འགྱུར་སྟོན་ཐངས་ཀྱི་གཅིག། བློ་སླབ་ཐངས་ཀྱི་གཉིས། ཁྱོད་ཀྱི་གོ་ལ་གྱོན་ཐངས་ཀྱི་གསུམ། ཨིན་པ་ག། བུ་ཚུ་གི་གདོང་ཁ་ལུ་མ་པ་ལས་སྟོན་དུ་མ་རུང་བའི་གི་ཁྱོད་ཀྱི་གཟུགས་ཀྱི་ཆ་ཤས་འདི་ག་ཅི་སྨོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་བྲེ་སཊ། ཨ་ནི་འདི་ཨ་ཙི་ཅིག་ལེགས་ཤོམ་སྦེ་ཀ་བར་འབད་གནང་ཟེར་ཞུ་ནི། དེ་ལས་གཅིག་འདི་མར་ཧིཔསི་འདི་ཨིན། ཨ་ནི་འདི་ཚུ་ལུ་ཨ་ཙི་ཅིག་ལེགས་ཤོམ་སྦེ་ཀ་བར་འབད་གནང་ཟེར་ཞུ་ནི། ཨ་ནི་འདི་ཚུ་ལེགས་ཤོམ་སྦེ་ཀ་བར་མ་འབད་བའི་སྒང་ལས་ཧན་ཊར་འདི་ཁ་སྐོམ་སྟེ་གི་སྦེ་ཆུ་འཐུང་དགོ་མནོ་སྟེ་གི་སྦེ་སྡོད་འོང་ཟེར་ཞུ་ནི་ལགས། ཏེ་ཕར་བ་ཕེ་ལོ་ག་ཅི་ལོ་སེམས་ཅན་སྟག་གི་གདོང་ཁ་ལུ་བ་ཕེ་ལོ་འདི་འཇའ་དུ་རི་རི་སྦེ་འོང་པ་ཅིན་སེམས་ཅན་སྟག་ཁ་སྐོམ་ལྟོཝ་བཀྱེས་པའི་གི་དུས་ཚོད་དང་ཕྱད་པ་ཅིན་མ་པ་ལས་ར་ཟ་འོང་ཟེར་ཞུ་ནི་ལགས། ལ་དང་ལུང་བརྒལ་ཏེ་གི་སྦེ་ཟ་བར་འགྱོ་འོང་ཟེར་ཞུ་ནི། དཔེ་དོ་བཟུམ་སྦེ་བུ་འདི་ཚུ་གིས་འབད་རུང་ཐིམ་ཕུག་ལས་སྤ་རོ་དབང་འདུས་སྤུ་ན་ཁ་ཕུན་ཚོགས་གླིང་བཀྲ་ཤིས་སྒང་མོང་སྒར་ལུ་ཡང་ཨ་ནི་ཟ་བར་འགྱོ་འོང་ཟེར་ཞུ་ནི། ཁྱོད་ར་ཚུ་གིས་ཤེས་ར་ཤེས། ཨ་ནི་བུ་འདི་ཚུ་གིས་ཨ་ནེམ་ཅིག་ལ་གི་ལུང་བརྒལ་ཏེ་གི་སྦེ་ཨ་ནེམ་ཅིག་འདི་གི་གདོང་ལུ་འགྱོ་ཚུགས་ཟེར་ཞུ་ནི། ཟད་འགྲོ་ཨ་ནེམ་ཅིག་བཏང་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཁྱོད་ཆ་ཁྱབ་ཀྱིས་སྒྲིང་སྒྲི་སྦེ་རང་གི་གཟུགས་པོ་འདི་རང་གི་མི་ཚེ་འདི་རང་གིས་འགན་ཁུར་ཅིག་འབག་ཞིནམ་ལས་སྲུང་སྐྱོབ་འབད་ནི་ལུ་ཡང་བརྩོན་ཤུགས་བསྐྱེད་གནང་། སྲུང་སྐྱོབ་འབད་ཐངས་འདི་ག་དེ་སྦེ་ཨིན་ན་ཤེས་གནང་ཟེར་ཞུ་ནི། ད་ཨ་ནི་འབདཝ་ད་ད་རིས་ང་གིས་ཁྱོད་ཆ་ཁྱབ་ལུ་མར་ཞུ་མི་འདི་གཙོ་བོ་འདི་ཁྱོད་ར་ཆ་ཁྱབ་ཀྱི་མི་ཚེ་གི་ནང་ལུ་སྲུང་སྐྱོབ་འབད་ཐངས་འདི་ཤེས་གནང་། སྲུང་སྐྱོབ་འབད་ནི་གི་དབང་ཚད་ག་ཅི་ལོ་འགན་ཁུར་འགན་འཁྲི་འདི་བུམོ་ཁྱོད་ར་ཆ་ཁྱབ་ལུ་ཡོད། བུ་ཟེར་མི་འདི་ཧན་ཊར་ཨིན། ནམ་ར་འབད་རུང་ཟ་འོང་། ན་རུང་ཚ་རུང་སྡུག་རུང་ཡོད་རུང་མེད་རུང་ཁོ་གིས་ཧན་ཊ་འབད་དེ་ར་སྡོད་འོང་། ག་ཅི་སྦེ་ཟེར་བ་ཅིན་བུ་ཚུ་གི་རང་བཞིན་འདི་ར་ཧན་ཊ་འབད་ནི་སྦེ་སྐྱེ་སྐྱེཝ་ཨིན། དེ་འབདཝ་ལུ་བརྟེན་ཏེ་གིས་འདི་རང་བཞིན་འདི་སངས་མ་རྒྱས་ཟེར་ན་ད་ས་དང་པོ་སངས་བྱང་ཆུབ་སེམས་དཔའ་མ་ཐོབ་ཀྱི་བར་ན་ལུ་འགྱུར་བ་འགྱོ་ར་མི་འགྱོ། ཨ་ནི་འདི་རང་བཞིན་འདི་རང་བཞིན་གཞན་དུ་འགྱུར་བ་ནམ་ཡང་འཐད་པ་མ་ཡིན་ཟེར་གསུངས་ཚར་ནུག། ཨ་ནི་འབད་ནི་འདི་གིས་འདི་རང་བཞིན་མ་པ་ལས་འགྱུར་བ་མི་བཏང་། པུ་ལི་སི་གིས་ཁོ་ལུ་ཁྲིམས་སྲུང་འགག་པ་གིས་ཉེས་ཁྲིམས་ག་དེ་སྦེ་བཀལ་རུང་བཀལ། ལོ་9་10་བཙོན་ཁང་ནང་ག་དེ་སྦེ་བཙུགས་རུང་བཙུགས། ལོག་འོངམ་ད་ལུ་ད་རུང་ཤ་ཟ་ནི་རྩིས་རྐྱབ་ར་རྐྱབ་འོང་ཟེར་ཞུ་ནི་ལགས། ཧན་ཊར་ཨིན་པ་ཏེ་ལགས། ཟ་ར་ཟ་འོང་པ་ཏེ། ཨ་ནི་འབད་ནི་འདི་གིས་ཤ་ཟ་བཅུག་ན་མ་བཅུག་ན་ཟེར་མི་འདི་ཧན་ཊར་ག་གི་ལགཔ་ཁ་ལུ་ཚུད་བཅུག་ན་མི་བཅུག་ན་ཟེར་མི་གི་བདག་འཛིན་འབད་ནི་འདི་བུམོ་ཁྱོད་ར་ཆ་ཁྱབ་ལུ་འགན་ཁུར་ཡོད་ཟེར། ཨ་ནི་སླབ་ནི་ཅིག་བཟོ་སྟེ་གིས་སྦེ་ནཱ་བུ་ལུ་ང་གིས་རེ་བ་ཞུ་དོ་ཟེར་ཞུ་ནི་ལགས། ཡ་ལགས་སོ། ད་ཨ་ནེམ་ཅིག་ལས་མི་ཞུ། ད་རེས་ཨ་ནེམ་ཅིག་ལས་མི་ཞུ། དེ་ལས་འདི་ནང་ལུ་གཟིགས་འབུལ་གཟིགས་གནང་ག་ཅི་ལོ་གཟིགས་ཞུ་མི་ཆ་ཁྱབ་ཀྱིས་ང་གིས་སླབ་མི་འདི་བཅུད་ཅིག་འདུག་ཟེར་བ་ཅིན་ ཕར་དང་ཚུར་བཀྲམ་པར་མཛད་གནང་ཟེར་ཞུ་ནི་ལགས། གདོང་ཁར་ཐོན་མི་ཉུང་སུ་ཅིག་འདུག། དེ་འབདཝ་ད་ང་གདོང་ཁར་ཐོན་དོ། གཞན་དེ་བཞིན་གྱི་བློ་འདི་སླབ་དགོ་མནོ་མིན་འདུག། ཨིན་རུང་ཡང་ཨའི་ཕན་ཅིག་ཐོགས་པ་ཅིན་ཟེར་མནོ་བསམ་བཏང་སྟེ་གི་སྦེ་གདོང་ཁར་ཐོན་པས། དེ་འབད་ནི་དེ་གིས་ནཱ་བུ་ཆ་ཁྱབ་ཀྱིས་འབད་དེ་འབད་སོ་ཅི་རུང་གློག་བརྙན་འདི་ཚུ་ཕར་དང་ཚུར་ཤེར་མཛད་ནི་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། ང་བཅས་ག་ར་གིས་ར་གཅིག་མཐུན་གཅིག་སྒྲིལ་མཉམ་རུབ་ཀྱི་ཐོག་ལས་ང་བཅས་ར་གི་རྒྱལ་ཁབ་སྒྲིང་སྒྲིང་བུམོ་འདི་ཚུ་གི་སྲུང་སྐྱོབ་སོ་སའི་ཊི་ཞི་བདེ་པིསི་བཟོ་གེ་ཟེར་ཞུ་ནི། ཨ་ནི་གི་དོན་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ།